རང་མིག་ཏོ་འདི་བཙུམ་མི་སྐབས་ལུ་དཔའ་མི་ཐལ་ཟེར་མནོ་མི་ཅིག་འབད་ནི་འདི་གིས་ཏེ་དེ་ནང་ང་ལོ་གཅིག་མེན་གཉིས་ལས་བརྒལ་མེད་ཟེར་ཞུ་ནི་སྦེ་ལགས། ང་རའི་ཧོངས་ལས་ཧིང་དྭངས་མི་དཀྱིལ་ལས་ར་སླབ་སླབ་ཨིན། ང་གིས་ཚར་གཅིག་བཅང་ས་འགྱོ་སླབ་ད་གེ་ངེའི་ཆ་རོགས་ཚུ་གིས་ག་དེ་སྦེ་སླབ་དགོ་ཟེར་ཏེ་ང་དེ་སྦེ་འབད་མི་མི་ར་མེན་ཟེར་ཞུ་ནི་སྦེ། ཏེ་རེ་རེ་གཉིས་གཉིས་ཀྱིས་ཏེ་མནོ་ཤེསཔ་མ་ཤེསཔ་ཏེ་མནོ་བསམ་བཏང་ཤེསཔ་མ་ཤེསཔ་གི་ཁྱད་པར་ལུ་ར་ལས་ནི་འོང་། ཏེ་ང་བཅས་ཀྱིས་སླབ་ཤེསཔ་མ་ཤེསཔ་གི་ཁྱད་པར་ལུ་ཡང་ར་ལས་འོང་། ཏེ་ང་ར་གིས་འབད་བ་ཅིན་ང་འགན་ཁུར་མེད་པ་ཟེར་ཐོན་སྡོད་ནི་ཟེར་ལོ་རྒྱུས་མེན། སྲིད་ནང་ལུ་སྤྲོ་བ་མེད་པར་ཐོན་སྡོད་ནི་ཟེར་ལོ་རྒྱུས་མེན། ང་ར་གི་སེམས་ཁ་ལས་འབད་བ་ཅིན་ད་ཧེ་མ་ང་ར་ཧེ་མ་ལོ་གསུམ་ལྷགཔ་ཅིག་སྡོད་སྡོདཔ་འབདཝ་ད་ལུ་ལོག་འོང་དགོ་མནོ་བའི་ཟུག་འདི་ད་ཅི་མི་རྗེ་གིས་གསུངས་དོ་བཟུམ་སྦེ་སྐྱེ་སྲིད་སྦོམ་སྲིད་ནང་འབད་འབད་འབད་ཞིནམ་ལས་ཏེ་གཅིག་གིས་སླབ་མི་འདི་མས། ཁ་ཤི་ལོ་ད་ཏེའུ་ལྟོ་ས་ལུ་ཐོདཔ་འབོ་དགོ་ཟེར་མི་འདི་ག་ར་དེ་སྦེ་མནོཝ་མས་ལགས། ཏེ་འོང་དགོ་མནོ་བའི་ཟུག་འདུག། འོངམ་ད་ལུ་འོང་ཞིནམ་ལས་ང་ག་ཅི་འབད་ནི་ཟེར་མི་འདི་ག་ར་གི་སེམས་ཁ་ལུ་ཨ་ནི་མནོཝ་མས་ལགས། མ་གི་གནས་ཡུན་འདི་ཚངམ་ད་ལོག་ལོག་སྟེ་གིས་སྦེ་ནཱ་གཞུང་གཡོག་ནང་འཛུལ་ནི་གོ་སྐབས་ཨིན་རུང་ཕུལ་དགོ་པས་ཟེར་ད་འཛུལ་ཆོག། ལགས་སོ། ད་ལྟོ་ཁྱོད་ར་ཨིན་མས། ཁྱོད་ར་ནཱ་ད་བརྡ་བརྒྱུད་ཀྱི་ལཱ་གཞུང་གཡོགཔ་ཅིག་གིས་སྦེ་འབད་དགོ་པས་ཟེར་བ་ཅིན་ད་ཁྱོད་ཀྱིས་འཛུལ་ཆོག། ལགས་སོ། ད་ལྟོ་ཚུན་ཚོད་འབད་བ་ཅིན་གཞུང་གཡོགཔ་མེན་མི་འདི་གིས་གཞུང་གཡོགཔ་ནང་འཛུལ་ར་མི་ཆོག། ད་ཚོང་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ནང་ལུ་སྐྱོན་ཅིག་ག་ཅི་མཐོང་ཅི་ཟེར་བ་ཅིན་ལགས། ག་ཅི་ར་འབད་དེ་འབད་ཞུ་རུང་སྲིད་བྱུས་འདི་སྲིད་བྱུས་ཕར་ཤོག་གུ་གུ་འདི་ཆུ་བོ་འདི་ལེགས་ཤོམ་སྦེ་ར་འོངམ་མས། ཏེ་ལག་ལེན་འཐབ་པའི་སྐབས་སུ་ལུ་སྟབས་བདེཝ་མ་བདེཝ་ལེ་ཤ་ར་ཐོན་མི་མས། མ་པ་ཨ་ནི་ད་ཅི་ང་སླབ་དོ་བཟུམ་སྦེ་ཏེ་ཁྱོད་ར་གོ་བ་ལེན་ཐངས་ལུ་ཡང་ར་ལས་འོང་། རང་སོའི་མི་རེ་རེ་བཞིན་དུ་གི་མནོ་བསམ་བཏང་ཐངས་ལུ་ཡང་ར་ལས་འོང་། ཏེ་འབད་ཆོགཔ་མ་ཆོགཔ་གི་ཁྲིམས་མེད་མི་གི་རྒྱལ་ཁབ་མེད། ཐུགས་བདེན་ལགས། རྒྱལ་ཁབ་ག་ར་ནང་འབད་ཆོགཔ་མ་ཆོགཔ་གི་ཁྲིམས་འོང་། ང་དེ་སྔ་ཏེ་སྨན་ཁང་ནང་ལུ་ཏེ་ཡུ་རོ་ལོ་ཇིསཊ་དང་པ་དེ་ལས་མཁས་དྲགས་ཅིག་སྦེ་སྡོད་སྡོདཔ་ར་ཏེ་སྲིད་དོན་ནང་འཛུལ་ཡི་ཟེར་སླབ། ཏེ་གཞུང་ཞབས་ལུ་ཏི་རུ་ས་ཡ་དྲུག་དེ་ཅིག་བཏབ་དགོངསམ་ཞུ། སྲིད་ཚོགས་ནང་འཛུལ། འབད་འབད་བའི་མཐའ་མ་ལུ་ཝའེ་ང་ཁྲི་ཁྲི་སྐབས་འཛོལ་སོ་ནུག་ཟེར་བའི་གི་ཐུགས་བཞེད་ཅིག་ཁྲི་ཁྲི་རེ་འོང་མས། ཡང་ཅིན་པ་ཏེ་ཏི་རུ་ནད་ཅིག་བཏབ་པ་བཏབ་ལུ་ཆོད་ནུག་མས་ཟེར་བའི་ཅིག་ཐུགས་བཞེད་ཅིག་གནང་འདུག་པ་ཅིག་ལགས། ལགས། མ་པ་ནི་ང་ར་གི་རང་བཞིན་ངེ་གི་ཨིང་སྐད་ནང་འབད་བ་ཅིན་པར་སོ་ནལ་ལི་ཊི་མས། ཏེ་ང་བློ་འགྱོད་སྐྱེ་ནི་ཟེར་མི་འདི་ང་སེམས་ཁར་མ་པ་ལས་མེད་ཟེར་ཞུ་ནི་ཨིན། རྒྱལ་ཁབ་ལུ་ར་ཕནམ་ཅིག་ཡོད་པ་ཅིན་ཁྲལ་ཚར་གཅིག་མི་སེར་སེམས་གསོ་མ་གསོ་བར་ཡང་ཁྱད་མིན་ནུག་ཟེར། རྒྱལ་ཁབ་ཀྱི་སེམས་གསོ་ཡི་ཟེར། ད་རེས་ཡོད་མི་གི་མི་སེར་ཚུ་གི་སེམས་ཁར་ཕོག་ཅི་རུང་ཡང་ཁྱད་མིན་ནུག། ཤུལ་ལས་མ་འོངས་མི་སེར་ཚུ་གི་དོན་ལུ་ཨིན་ཟེར་ལཱ་འབད་ནི་གོ་སྐབས་ཐོབ་ནི་འདི་གིས་ཏེ་མི་སེར་ལུ་ཡང་དགའ་ཚོར་ཡོད། ང་ར་འདི་ད་ཤི་རུང་ཡང་བུང་ཆོད་ཡོད་ཟེར་ཞུ་ནི་སྦེ།